ཆེ་ལགས། ཏེ་ད་རེས་ཀྱི་དྲི་བ་འདི་ཏེ་ང་བཅས་ར་བཟའ་བཏུང་དང་ཏེ་འབྲེལ་བ་ཡོད་པའི་གི་ཅ་ཆས་འདི་ཚུ་གི་གོང་ཚད་ཏེ་ཚད་ལས་བརྒལ་ཏེ་ཡར་འཕར་འགྱོ་ཡོདཔ་ལས་བརྟེན་ཏེ་ང་བཅས་ར་མི་སེར་འོང་འབབ་ཆུང་བ་འདི་ཚུ་ལུ་ཏེ་དཀའ་ངལ་ཐེབས་སྦེ་ར་ཕོག་སྟེ་ཡོད་པའི་སྐོར་ལས་སྦེ་ཞུ་ནི། ཏེ་དེ་ཡང་ཏེ་ད་རེས་ནངས་པ་ང་བཅས་ར་ཏེ་ན་ཧིང་ལས་ཚུར་ཀོ་བིཌ་ཀྱི་ནད་ཡམས་ལས་བརྟེན་ཏེ་གིས་སྦེ་ཏེ་ཅ་ཆས་འདི་ཚུ་ནང་ན་ལུ་ཧེ་མ་སྔར་བཞིན་སྦེ་ཏེ་ནང་འདྲེན་འབད་ནི་མེད། ཏེ་ཕར་ཕྱིའི་རྒྱལ་ཁབ་ནང་ལས་ཏེ་ནང་ན་འོངམ་ད་ལུ་ཏེ་ང་བཅས་ར་ཅ་དམ་གྱི་ས་ཁོངས་ནང་ལུ་བཞག་སྟེ་དེ་ནང་ལས་ཏེ་ཅ་ཆས་འདི་ཚུ་ལོག་སྟེ་ར་ཏེ་ང་བཅས་ར་འབྲུག་པའི་གི་སྣུམ་འཁོར་ནང་བཙུགས། ཏེ་དེ་ལས་དེ་ནང་ལས་ཏེ་འབག་སྟེ་གིས་ཡར་ནཱ་ང་བཅས་ར་དེད་གཡོགཔ་སོ་སོ་ཅིག་གིས་སྦེ་སོར་ཆེན་ལུ་བསྐྱལ། ཏེ་སོར་ཆེན་ལས་སྦེ་ཏེ་སོ་སོ་ཅིག་གིས་ཏེ་ནཱ་ཐིམ་ཕུག་དང་གཞན་ཁ་ལས་ཕར་བསྐྱལ་དོ་ཡོད་མས་ལགས། ཏེ་དེ་འབདཝ་ལས་བརྟེན་ཏེ་ད་རེས་ཀྱི་ང་བཅས་ར་གི་གནས་ཚུལ་འབད་རུང་ག་ཅི་ར་འབད་དེ་འབད་རུང་ཏེ་གོང་ཡར་འཛེག་དགོ་མི་འདི་ཏེ་ང་བཅས་ར་སྐྱེལ་འདྲེན་གྱི་གོང་ཚད་འདི་ཡར་མཐོ་སུ་ཙམ་ཅིག་སྦེ་ཡར་སོངམ་ལས་བརྟེན་ཨིན་ཟེར། ཏེ་མ་པ་སྐྱེལ་འདྲེན་གྱི་གོང་ཚད་འདི་ཡར་འགྱོཝ་འདི་ང་བཅས་ག་ར་གིས་མཁྱེན་པས་ཟེར་ཞུ་ནི་ལགས། ཨིན་རུང་ཏེ་ང་བཅས་ཀྱིས་བལྟ་བ་ཅིན་ད་དཔེར་ན་ང་བཅས་རའི་མར་ཁུ་ལི་ཊར་5་འབད་མི་གི་ཏེ་ཧེ་མ་ཏི་རུ་650་650་དེ་ཅིག་ཡོད་མི་འདི་ད་རེས་1200་ད་ཨ་ནི་བཟུམ་གུ་འཛེགས་སོ་ནུག་ཟེར་ཞུ་ནི་ལགས། ད་དཔེར་ན་ཏེ་མར་ཁུ་ཇར་ཀིན་གཅིག་མར་ལས་ནང་འདྲེན་འབད་དེ་སྦེ་སྐྱེལ་འདྲེན་འབདཝ་ད་ལུ་ད་ཨ་ནི་གི་གོང་ཚད་འདི་བརྒྱ་ཆ་ལས་བརྒྱ་བཟུམ་ཅིག་སྦེ་ཡར་སེང་འགྱོ་དགོ་མི་འདི་ཏེ་ག་ར་སྐྱེལ་འདྲེན་གྱི་དོ་ལ་གི་སྟེང་ལས་འདི་མི་འོང་ཟེར་མནོཝ་མས་ཟེར་ཞུ་ནི་ལགས། ཏེ་ག་དེམ་ཅིག་སྦེ་ཏེ་སྐྱེལ་འདྲེན་གྱི་དོ་ལ་འདི་ཡང་ཏེ་མར་ལས་དོ་དམ་གྱི་ས་གོ་ནང་ལུ་ནཱ་སྟོང་ཕྲག་10་དེ་ཅིག་མཐོ་ཤོས་སྟོང་ཕྲག་10་ཅིག་འབདན་ཏེ་ལྔ་དེ་ཅིག་ཡར་ཏེ་སྤྲོད་དགོ་ནི་མས་ལགས། ཏེ་སྟོང་ཕྲག་15་དེ་ཅིག་ཐེབས་ཨིན་མས་ལགས། ཏེ་སྣུམ་འཁོར་ཅིག་ནང་ཅ་ཆས་ཏེ་འབུམ་འབུམ་ལས་བཅད་པའི་གི་ཅ་ཆས་ཨིན་མས་ལགས། ད་ཨ་ནཱ་ལས་ཏེ་གོང་ཚད་འདི་ནེ་ཚེ་ཚེ་གི་ཡར་འཕར་འགྱོ་དགོཔ་ཅིག་འདི་ང་བཅས་ཀྱིས་མ་མཇལ་ཟེར་ཞུ་ནི་ལགས། དེ་འབདཝ་ལས་བརྟེན་དཀའ་ངལ་སྦོམ་ར་ཐོན་ཏེ་འདུག་ཟེར། ཏེ་ལྷག་པར་དུ་ང་བཅས་རའི་ནང་ན་ལས་ཐོན་མི་གི་ཅ་ཆས་ཏེ་རང་བཞིན་གྱི་ཅ་ཆས་རྡོ་དང་འདི་ཚུ་ཕྱིར་ཚོང་འབད་དགོ་པས། ཨ་ནི་མ་ཚད་སོ་ནམ་གྱི་ཐོན་སྐྱེད་འདི་ཚུ་ཡང་ཕྱིར་ཚོང་འབད་དགོ་པས། ཏེ་དེ་དང་འབྲེལ་བའི་ཤིང་འབྲས་འདི་ཚུ་ཕྱིར་ཚོང་འབད་དགོ་པས། ཏེ་འདི་འབད་ནི་འདི་གནམ་མེད་ས་མེད་དཀའ་ངལ་ཅིག་མས་ཟེར་ཞུ་ནི་ལགས། ཏེ་འཇམ་ཏོང་ཏོ་སྦེ་མར་ཏེ་གོང་ཚད་ཏེ་གཞན་དེ་ཅིག་ནང་ན་གི་ཅ་ཆས་ནང་ན་འོང་མི་འདི་གོང་ཚད་ཡར་སེང་དགོ་པ་ཅིན་ཕར་ཕྱི་བཙོང་ནི་འདི་ཡང་ཡར་སེང་འགྱོ་དགོ་ནི་མས་ལགས། ཏེ་གོང་ཚད་ཡར་སེང་སྦེ་བཙོང་ནི་ཐོབ་ནི་འདི་ཕར་ར་བཞག་སྟེ་མར་ཚོང་ཡང་ཏེ་ཚོང་འབྲེལ་ལས་ལེགས་ཤོམ་སྦེ་འགྱོ་མ་བཏུབ་པའི་གི་ཏེ་ཧེ་མ་དཀའ་ངལ་མེད་མི་འདི་ད་རེས་ནད་ཡམས་སྒང་ལུ་ཏེ་དཀའ་ངལ་གསརཔ་ཅིག་ཐོན་ཏེ་ར་འོངམ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཏེ་ང་བཅས་ར་མི་སེར་ཉམ་ཆུང་ཚུ་ལུ་གནམ་མེད་ས་མེད་ཏེ་དཀའ་སྡུག་སྦོམ་སྦེ་ར་འདུག། ཏེ་ཧེ་མ་ལས་ར་ཞུ་ཞུ་ས་ར་ཨིན། དེ་འབད་རུང་ར་ཏེ་མཛད་དོ་མཛད་དོ་ཟེར་ཏེ་ཞུ་གསུངས་ཏེ་གཞུང་གི་ཁ་ཐུག་ལས། ཏེ་དེ་འབདཝ་ད་ཏེ་ནད་ཡམས་འདི་མཇུག་བསྡུ་ཞིནམ་ལས་སྦེ་ཧིང་སངས་ས་འགྱོ་མ་ཤེས། ཏེ་ནད་ཡམས་ཀྱི་སྐབས་ལུ་འདི་ཏེ་སྟབས་བདེ་ཏོག་ཏོ་ཅིག་ཡོད་ར་འདྲཝ་མིན་འདུག་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ལྷན་ཁག་གི་ཁ་ཐུག་ལས་གཞུང་གི་ཁ་ཐུག་ལས་ཏེ་བརྩོན་ཤུགས་ཐེབས་ཅིག་ར་བསྐྱེད་དེ་གིས་སྦེ་ཏེ་དུམ་གྲ་ཅིག་ཏེ་གོང་ཚད་འདི་ཚུ་ཏེ་ག་དེ་སྦེ་ར་ཏེ་ཡར་སོང་འགྱོ་དགོཔ་ཨིན་ན་ཏེ་འདི་ཚུ་དབྱེ་ཞིབ་ཅིག་མཛད་གནང་པ་ཅིན་མི་སེར་སྤྱིར་བཏང་ཏེ་ཉམ་ཆུང་ལུ་ལྷག་པར་དུ་ལུ་ཕན་ཐོགས་པའི་གི་ཏེ་གོ་སྐབས་ཅིག་འདུག། དེའི་སྐོར་ལས་ཅིག་ནཱ་ལུ་གསལ་བཤད་ཅིག་ཞུ་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་ལགས་བཀའ་དྲིན་ཆེ་ལགས། ཏེ་དྲི་བ་འདི་ཐད་ཀར་དུ་བསྟན་འཛིན་བློན་པོ་ཨིནམ་ལས་བརྟེན་ཏེ་གིས་སྦེ་བློན་པོ་གིས་འདི་གི་ལན།